ལགས་སོ། ད་དགའ་བའི་འགྱུར་བ་འཕེལ་བ་སྒེག་པའི་ཉམས་ཟེར། ད་ཉམས་བརྒྱད་ཟེར་ལགས། དང་པ་ར་སྒེག་པའི་ཉམས་འདི་ལགས། ད་སྒེག་པའི་ཉམས་འདི་དགའ་བའི་འགྱུར་བ་འཕེལ་བ་ཟེརཝ་ད་ལུ་ང་གིས་ད་ཅི་གོང་ལས་འགྲེལ་བཤད་ཞུ་ཡི། འགྱུར་བ་འདི་འབྲས་བུ་སྦེ་ཉམས་འདི་རྒྱུ་སྦེ་ལགས། ད་སྒེག་པའི་ཉམས་བསྟན་ཞིནམ་ལས་སྒེག་པའི་ཉམས་འདི་ནང་ཁོག་ནང་ལས་བུམོ་གི་གནས་སྟངས་ནང་ལས་ནང་ཁོག་ནང་ལས་ཤར་དགོ། འགྱུར་བ་འདི་ཕར་ལོགམ་ལུ་ཤརཝ་ཨིན་པས་ལགས། ད་དགའ་བའི་འགྱུར་བ་འཕེལ་བ་སྒེག་པའི་ཉམས། ད་ཨ་ནི་ཨིན་པས་ལགས། ད་གོ་དོན་སྦེ་ཞུ་བ་ཅིན་གཞན་ལུ་དགའ་བ་བྱིན་ཚུགས་པའི་ན་གཞོན་བུ་མོའི་ཆགས་པའི་རྣམ་འགྱུར་ཟེར། ད་ཕར་ལོགམ་འདི་ལུ་དགའ་བ་བྱིན་ཚུགས་པའི་གོ་རྣམ་འགྱུར་ག་གིས་སྟོན་ནུག། བུམོ་གིས་སྟོན་ནི་མས་ལགས། ན་གཞོན་བུ་མོ་གི་ཆགས་པའི་རྣམ་འགྱུར། ད་ཨ་ནི་རྣམ་འགྱུར་ལུས་ཀྱིས་སྟོན་རུང་ཡང་ད་སྒེག་པའི་ཉམས་ཨིན། ངག་གི་ཐོག་ལས་བཤད་མི་འདི་ཚུ་ཡང་སྒེག་པའི་ཉམས་ཨིན། ཨིན་རུང་ད་ལྟོ་ང་བཅས་ནཱ་འདི་མང་ཤོས་ར་ངག་གི་ཐོག་ལས་མར་བཤད་བཤདཔ་འདི་འགྲོ་དགོ་པས་ལགས། ད་ཨ་ནི་ལུས་ཀྱིས་སྟོན་ནི་ངག་གི་འདི་ཚུ་ལུ་ད་སྒེག་པའི་ཉམས་ཟེར་སླབ་ཨིན་པས་ཞུ་ནི་ལགས། ད་འདི་རྩ་བ་འདི་ད་སྙན་ངག་ཁོ་ར་གི་རྩ་བ་འདི་མ་བཀོད། ཕར་གྱི་སྙན་ངག་ཁོ་ར་གི་རྩ་བ་ནི་སྒེག་པའི་ཉམས་འདི་དགའ་བའི་དགའ་བ་དང་ཨ་ཙི་ཅིག་དགའ་བའི་རྒྱན་ཟེར་མི་ཅིག་འདི་དང་ཨ་ཙི་ཅིག་སླ་བསྲེ་སྟེ་འདྲེས་ཏེ་སྦེ་འདུག། ད་ཨ་ནི་འབད་ནི་འདི་གིས་སྒེག་ཉམས་ངོ་མ་འདི་ཧིང་སངས་ས་ཅིག་སྦེ་མི་ཐོནམ་བཟུམ་ཅིག་འདུག། ད་ཨ་ནི་འབད་ནི་འདི་གིས་སྒེག་ཉམས་ཀྱི་རྩ་བ་འདི་ཡང་གསརཔ་ཅིག་བྲིས་ཏེ་ཡོད་ཟེར་ཞུ་ནི་ལགས། སྲབ་འཇམ་གོས་ཀྱི་ནང་ནས་ནུ་མ་འབུར། དུང་གི་བརླ་ཤ་ཕྱེད་ཙམ་ངོམ་བཞིན་དུ། དགའ་འཛུམ་ཟུར་མིག་བཅས་ཏེ་འགྲོ་ཡི་ཚེ། བདག་ཅག་རང་དབང་མེད་པར་ཁྱོད་རྗེས་འབྲང་ཟེར། ད་ཨ་ནི་སྦེ་བྲིས་བཞག་ཡི། ད་ཨ་ནི་ལས་ཚིག་གི་མཆན་འགྲེལ་དག་པ་ཞུ་བ་ཅིན་དང་པ་ར་སྒེག་པ་ཟེར་མི་འདི་ཆགས་པའི་རྣམ་འགྱུར་ལུ་བཞག། སྲབ་འཇམ་གོས་ཟེར་མི་འདི་གོ་ལ་སྲབ་ཁྲོལ་ཁྲོལ་སྦེ་ཡོད་མི་འདི་བཞག། དུང་གི་བརླ་ཤ་ཟེར་མི་འདི་ད་ཀླད་དུ་འདི་ཚུ་མར་སྨད་ཀྱི་འདི་ཚུ་དཀརཔོ་སྦེ་ཕྱེད་ཙམ་ངོམ་ཟེར་ཕྱེད་ཀ་སྟོན་ནི་གི་ལོ་རྒྱུས་ཨིན་པས། རྗེས་འབྲང་ཟེར་བ་ཅིན་ཤུལ་ཤུལ་བདའ་འགྱོ་ནི་གི་ཨིན་པས། ད་ཚིག་གི་འགྲེལ་བཤད་སྦེ་ཞུ་བ་ཅིན་ད་ཨ་ནི་རྣམ་འགྱུར་སྟོན་མི་འདི་བུམོ་ཅིག་ཨིན་ན། སྒེག་པའི་གི་ཉམས་སྟོན་མི་འདི་བུམོ་ཅིག་ལགས། ད་ཨ་ནི་ག་དེ་སྦེ་སྟོན་དོ་ཟེར་བ་ཅིན་སྲབ་འཇམ་གོས་ཀྱི་ནང་ནས་ཟེར། གོ་ལ་གནམ་མེད་ས་མེད་སྲབ་ཁྲོལ་ཁྲོལ་ཅིག་གྱོན་སྦེ། ད་གོས་ཀྱི་ནང་ནས་ནུ་མ་འབུར་ཟེར་བ་ཅིན་ད་ཨོམ་འདི་ད་ཨིན་ནི་གོ་ལ་གི་ནང་ཁོག་ནང་སྦེ་དེ་འབདཝ་ད་གོ་ལ་སྲབ་ཁྲོལ་ཁྲོལ་འབད་ནི་འདི་གིས་དེ་གི་དབྱིབས་འདི་ཚུ་ག་ར་ཕྱི་ཁར་ཐོན་ཏེ་སྦེ་འབུར་ཏེ་སྦེ་ཕར་ཐོན་ཏེ་ནུག་ཟེར། དུང་གི་བརླ་ཤ་ཟེར། ད་ཀླད་དུ་འདི་ཡང་ཕྱེད་ཀ་དཀརཔོ་སྦེ། ཏེ་བརླ་ཤ་དཀརཔོ་འདི་ཡང་ཕྱེད་ཀ་ཟེར། ད་ད་ནཱ་མི་འདི་ཚུ་གིས་ད་གོ་ལ་ཕྱེད་ཀམ་གྱོནམ་མས་པ་ལགས། ད་ཨ་ནི་འབདཝ་ད་ཕྱེད་ཀ་ངོམ་ཟེར་བ་ཅིན་གཞན་ལུ་སྟོན་ཏེ་སྦེ་ཟེར་མས། ད་དགའ་འཛུམ་ཟུར་མིག་བཅས་ཏེ་འགྲོ་ཡི་ཚེ། གདོང་གི་དགའ་འཛུམ་ད་རུང་དེ་གུ་ཟུར་མིག་ཅིག་ཡང་བལྟ་སྦེ། ད་ཨ་ནི་སྦེ་འགྱོ་བའི་སྒང་ལས་ཏེ་ང་ཡང་རང་དབང་མེད་པར་ཁྱོད་ཀྱི་ཤུལ་ཤུལ་བདའ་སྟེ་འགྱོ་དགོཔ་ཐོན་སོ་ཡི་ཟེར་མས། ད་ཨ་ནི་འབདཝ་ད་ལུ་ཕར་གྱི་ཉམས་ནང་ག་ཅི་འདུག་ཟེར་བ་ཅིན་བུམོ་ཅིག་གི་ཆགས་པའི་གི་རྣམ་འགྱུར་འདི་ཆ་ཚང་སྟོན་ཏེ་སྦེ་ཡོད་ལགས། ད་ཨ་ནི་བཟུམ་ཅིག་ལུ་འབད་བ་ཅིན་དགའ་བའི་འགྱུར་བ་འཕེལ་བ་སྒེག་པའི་ཉམས་ཟེར་སླབ་ཨིན་པས་ཞུ་ནི། ལགས་སོ། ད་འདི་ང་བཅས་ཀྱི་དཔེ་བརྗོད་ཀྱི་ཐོག་ལས་སྦེ་ད་རུང་ཞུ་བ་ཅིན། ཟླ་བའི་ཞལ་རས་འདི་གུ་སྐུ་གཟུགས་ཙ་རེ་སྨྱུག་མ་ཆུ་ཆུ་ལྡེམ་པའི་དབུས་ཚེ་ཁོ་ཡང་ཁ་བྱང་ལུས་ནུག་ཟེར། ད་ཨ་ནི་བུམོ་གི་སྒེག་པའི་ཉམས་ཨིན་ལགས། ད་ཅི་ང་གོང་ལུ་སྦེ་ཞུ་ཡི། ཉམས་བརྒྱད་མི་ག་ར་ལུ་ཐོན་བཏུབ། ཨིན་ཏེ་ར་འབད་ཟེར་ཅི་རུང་ད་ཉམས་བརྒྱད་འདི་འོས་འབབ་ཆེ་མཐོ་མི་གི་ཁ་ཐུག་ལས་མང་ཤོས་ར་བུམོ་དང་འདྲེས་ཏེ་ར་འགྱོ་དགོ་ལགས། ད་ཨ་ནི་འབདཝ་ད་ཟླ་བའི་ཞལ་རས་ད་གདོང་སྐྱ་གོ་གོ་སྦེ་ཡོད་པའི་ཁར་ལུ་སྐུ་གཟུགས་ཙ་རེ་སྨྱུག་མ་འདི་ཆུ་ཆུ་ལྡེམ་ལྡེམ་སྦེ་གཡུག། ད་ཨ་ནི་ཙ་རེ་སྨྱུག་མ་ཆུ་ཆུ་ལྡེམ་སྦེ་གཡུག་སྟེ་འགྱོ་ཡི་ཚེ། ཏེ་ཁོ་ཡང་ཁ་བྱང་ལུས་ནུག་ཟེརཝ་ད་ལུ་མོ་ཨ་ནི་སྦེ་འགྱོ། དེ་ལས་ཟུར་ཁ་ལུ་ཏེ་བུཚ་ཅིག་ཁ་བྱང་བལྟ་སྦེ་ལུས་ནུག་ཟེར། ཏེ་དགའ་བ་འདི་ཕར་ལུ་ཉམས་འདི་བུམོ་གིས་སྟོནམ་མས་ལགས། ད་ཨ་ནི་བུམོ་གིས་སྟོན་མི་འདི་ལུ་སྒེག་པའི་གི་ཉམས། དེ་ལས་འགྱུར་བ་འདི་ཕར་ལོགམ་འདི་ལུ་བྱུང་འབདཝ་ད་ལུ་དེ་ལས་ཨ་ནི་དགའ་བ་འཕེལ་ཏེ་དགའ་བ་འདི་ཁོ་ལུ་འཕེལ། ཉམས་འདི་བུམོ་འདི་གིས་སྟོན། ད་ཨ་ནི་དགའ་བའི་འགྱུར་བ་འཕེལ་བ་སྒེག་པའི་ཉམས་ཟེར་ཨིན་པས་ལགས། ཏེ་ཡང་ད་རུང་དཔེ་བརྗོད་གཞན་མི་ཅིག་གི་ཐོག་ལས་ཞུ་བ་ཅིན། སྐུ་གཟུགས་མཛེས་པ་རྨ་བྱ་བཟུམ་ཅིག་ལུ་ཟེར། སྐུ་གཟུགས་གནམ་མེད་ས་མེད་མཛེས་ཏོག་ཏོ་རྨ་བྱ་བཟུམ་སྦེ་ཡོད་མི་ཅིག་གུ། མིག་ཏོ་གཉིས་ཀྱིས་ཁ་ཡར་སླབ་ས་ས་ཟེར། མིག་ཏོ་འདི་ཚུ་གིས་ཏེ་མིག་ཏོ་གིས་ཡར་མིག་མ་རྫིམ་འདི་ཚུ་ཁ་སླབ་ས་ས་སྦེ་གནམ་མེད་ས་མེད་ཏེ་རྣམ་འགྱུར་དང་བཅས་པས་ཟེར་མས། དགའ་བའི་འཛུམ་གྱིས་ཡང་ཡང་ལྟ་བའི་ཚེ་ཟེར། སྐུ་གཟུགས་ནི་མཛེས་པས་མིག་ཏོ་གིས་ཁ་ཡར་སླབ་ས་ས་མས། དགའ་འཛུམ་གྱིས་ལོག་ཅི་ལོག་ཅི་ལྟ་དེས་ཟེར་མས། ད་ཨ་ནི་སྦེ་ལྟ་སྦེ་འབད་སྒང་ལས་ཡང་ཁྲི་ལུ་བཞུགས་པའི་བླམ་འདི་ཚུ་ཡང་ཁ་ཆུ་འཛག་སྦེ་སྡོད་ནུག་ལོ། ད་ཨ་ནི་འབདཝ་ད་ལུ་སྒེག་པའི་ཉམས་འདི་ད་ལྟོ་བུམོ་གིས་སྟོན། འགྱུར་བ་འདི་ཡང་བླམ་ལུ་བྱུང་བྱུངམ་ཨིན་པས། ད་ཨ་ནི་འབདཝ་ད་དགའ་བའི་འགྱུར་བ་འཕེལ་བ་འདི་དགའ་བའི་འགྱུར་བ་འདི་ཡར་འཕེལ། སྒེག་པའི་ཉམས་འདི་བུམོ་གིས་སྟོན་ནུག་ལགས། ད་དགའ་བའི་འགྱུར་བ་འཕེལ་བ་སྒེག་པའི་ཉམས། ད་ཨ་ནི་ཨིན་པས་ལགས། ད་ཨ་ནི་ང་བཅས་ཀྱིས་དཔེ་བརྗོད་འབྲི་བའི་སྐབས་ལུ་ད་སློབ་ཁང་ནང་དཔེ་བརྗོད་འབྲི་བཟུམ་ཅིག་ཨིན་པ་ཅིན་ད་ལྟོ་གི་ད་བུ་ཨིན་རུང་འདྲ་བུམོ་ཨིན་རུང་འདྲ་ག་ར་བུ་ཚུ་ཨིན་པའི་མནོ་བསམ་བཏང་ལགས། བུ་ཚུ་ཨིན་པའི་མནོ་བསམ་བཏང་ཞིནམ་ལས་རྩོམ་འདི་གི་ད་བུམོ་གི་རྣམ་འགྱུར་འབྲི་དགོ་ལགས། ད་རྣམ་འགྱུར་འབྲིཝ་ད་ལུ་ད་བུམོ་འདི་གི་བཟོ་ལྟ་འདི་ཨིན་ཅི་མིན་ཅི་ངོ་མ་སྦེ་མི་དགོ་པས་ལགས། ད་ང་བཅས་ཀྱི་ཕར་གྱི་ཆགས་པའི་གི་རྣམ་འགྱུར་སྟོན་པའི་བུམོ་གི་གནས་སྟངས་ག་ཅི་བཟུམ་ཅིག་ཡོདཔ་ཨིན་ན་ང་བཅས་ག་ར་འགྲེལ་བཤད་རྐྱབ། འགྲེལ་བཤད་འདི་རྐྱབ་པའི་སྒང་ལས་ཚིག་འདི་གོ་བའི་སྒང་ལས་བུ་ཚུ་འདི་ཚུ་ཡང་བ་སྤུ་ཟིང་སི་བཏང་སོང་པས། ད་ཨ་ནི་བཟུམ་གྱི་ཚིག་ཅིག་འབྲི་བ་ཅིན་ད་སྒེག་པའི་ཉམས་འདི་ངོ་མ་ཐོནམ་ཨིན་ཟེར་ཞུ་ནི་ཨིན།